དཔེར་ན་རྗེ་བཙུན་མི་ལ་རས་པ་ལ་ཕྱི་གངས་ལུ་བཞུགས་པའི་སྐབས་སུ་ན་བཟའ་འདི་རས་རྫོགས་ན་བཟའ་མེད། ཧེ་མ་མར་ལས་ཕྱེ་བསྣམས་བྱོན་བྱོན་པའི་གི་ཕྱེ་རྩམ་ཁུག་འདི་ཏེ་ཡར་ལས་མར་བཞེས། མར་ལས་ཡར་སྤུར། ཡུདཔ་ཅིག་ཁ་ལས་ཕྱེ་རྩམ་ཁུག་འདི་ཡང་རས་འདི་ཡང་བཞེས་མ་བཏུབ་སོང་། ཚེམ་ཅིག་རྐྱབ་དགོ་པས་མནོ་ཐུགས་བཞེད་གནངམ་ད་ཁབ་དང་སྐུདཔ་ཡང་མེད། འདི་འཚོལ་དགོ་པས་མནོ་ཐུགས་བཞེད་གནངམ་ད་ཡ་ད་རིས་ཤི་སོང་པ་ཅིན་ང་གིས་འདི་བཙེམ་འདི་གིས་ཕན་ག་ནི་ཡང་མི་ཐོགས། འདི་སྦེ་སྒྲུབ་པ་ར་རྐྱབ་པ་དགའ་ཟེར་མནོ་ཐུགས་བཞེད་གནང་སྟེ་སྒྲུབ་པ་གནང་། འཚོ་བ་གི་ཐད་ལས་འབད་ས་ཅི་རུང་ཡང་ཏེ་ཕྱེ་དང་འདི་ཚུ་ག་ར་རྫོགས། ད་བསོད་སྙོམས་ཅིག་རྐྱབ་པར་བྱོན་དགོ་འདྲས་ཐུགས་བཞེད་གནངམ་ད། བསོད་སྙོམས་རྐྱབ་ལུ་སྡོད་པ་ཅིན་དེ་ལས་འཆི་བ་འདི་འོང་། འཆི་བ་འདི་འོང་པ་ཅིན་འདི་གིས་ཕན་མི་ཐོགས། མནོ་ཐུགས་བཞེད་གནང་སྟེ་གིས་དེ་ཡར་ལས་ཟོ་ཆ་བཞེས་ཏེ་གིས་བཞུགས་པའི་ལོ་རྒྱུས་ཡང་དེ་ལྟ་བུ་ཡོད། དེ་འབད་ནི་འདི་གིས་ང་བཅས་ར་གི་ཏེ་མི་ཚེ་འདི་ལུ་ཏེ་བརྟན་པ་མེད་པའི་ཚུལ་དེ་དེ་སྦེ་ཨིན། ད་རུང་ཡང་ཅིག་ཅིག་ལས་བཞག་པ་ཅིན་དཔག་ཆེན་གྱིས་མདའ་འཕངས་པ་ལྟ་བུ་ཟེར། དཔག་ཆེན་འདི་ང་བཅས་ར་མདའ་རྐྱབ་མི་གིས་ནཱ་ལས་ཚུར་གཞུ་འདི་བཀང་མདའ་འདི་ནཱ་ལས་ཕར་བཏངམ་ཅིག་མདའ་འདི་ཁོ་སྐད་ཅིག་ཡུད་ཙམ་ཅིག་མི་སྡོད་པར་ཁོ་མྱུར་བ་ཉིད་དུ་ཕར་གྱི་བ་ཏི་ས་འདི་ཁ་ལུ་མགྱོགས་པ་མགྱོགས་པར་འགྱོ་འོང་། དཔེ་འདི་དང་འདྲ་བ་སྦེ་ང་བཅས་ཀྱི་ཚེ་འདི་ཕར་ག་དེ་སྦེ་འགྱོཝ་སྨོ་ཟེར་བ་ཅིན་དཔག་ཆེན་གྱིས་མདའ་འཕངས་པ་བཟུམ་སྦེ་འགྱོཝ་ཨིན་ཟེར། རི་གཟར་གྱི་འབབ་ཆུ་ལྟ་བུ་ཨིན་མི་འདི་ད་ཅི་གོང་ལས་བཤད་ཚར་ཡི། དེ་ལས་དཔེ་གཅིག་ལས་ཉི་དགེ་གྲིབ་སོ་འདྲ་ཟེར། ང་བཅས་ར་གི་ཉི་མ་གི་གྲིབ་མ་དང་འདྲ། ཚེ་འདི་མི་རྟག་ཉི་དགེ་གྲིབ་སོ་འདྲ། ཕར་ཕར་ཕྱིན་ཀྱང་ཚུར་ཚུར་འོང་། བྲོས་པས་ཐར་བ་ངས་མ་མཐོང་ཟེར་རྗེ་བཙུན་མི་ལ་རས་པའི་གསུང་ཨིན། དཔེ་བཞག་པ་ཅིན་ང་བཅས་ར་ཉིམ་འདི་ལ་ཁ་ལས་མར་འཛུལ་རནམ་ད་ནཱ་ལས་གྲིབ་མ་འདི་ནག་ཡོར་ཡོར་བཏང་ཐོན་འོང་། ད་ཨ་ནི་གྲིབ་མ་འདི་ལས་བྱོག་སྟེ་གིས་ཕར་ཉིམ་སེར་ཏིང་ཏིང་ཡོད་ས་ཕར་དེ་ཅིག་ཁར་སོང་། ད་རུང་ར་གྲིབ་མ་འདི་ཕར་འོངམ་ད་ད་རུང་འདི་ཁ་ལས་བྱོག་ཕར་དེ་ཅིག་སོང་། ཡུདཔ་ཅིག་ཁ་ལས་ཉིམ་འདི་ཡར་འཛུལ་ཅིག་ནག་དུང་བཏང་། རྩ་ལས་ར་འདི་ཉི་མ་རྒས་པའི་གྲིབ་སོ་འདི་ལས་བྱོག་མི་ཐར། དཔེ་འདི་དང་འདྲ་བ་སྦེ་ཚེ་འདི་གུ་ལས་ཡང་བྱོག་སྟེ་སྦེ་ག་ཐར་ས་རྩ་ལས་ར་མ་མཐོང་ཟེར། འདི་ལས་བརྟེན་ཏེ་གིས་ཡང་ཏེ་ཚེ་མི་རྟག་པ་ཨིན་ཟེར། སློབ་དཔོན་དཔའ་བོ་གིས་ད་མྱ་ངན་སེལ་བའི་སྤྲིངས་ཡིག་ལས། སྐྱེས་ནས་ལ་ལ་མ་ཤི་བ། འགའ་ཞིག་ཆོས་ཀྱིས་མཐོང་བའམ། ཐོས་བསམ་ཡོན་ཏན་ཐེ་ཚོམ་ཟ་ཟེར། ང་བཅས་ར་གི་ས་འོག་ད་ཀླུ་ཡི་འཇིག་རྟེན། ས་སྟེང་མིའི་འཇིག་རྟེན། ས་བླ་ལྷ་ཡི་འཇིག་རྟེན། སྲིད་པ་གསུམ་གྱི་གནས་རིས་འདི་ནང་ལུ་སྐྱེ་ཚར་ཞིནམ་ལས་ཤི་མ་དགོཔ་ཅིག་ཡོདཔ་འདི་ཁྱོད་ཀྱི་མིག་གིས་མཐོང་ཅི་ག། ཡང་ཅིན་མི་འདི་ནང་ལུ་མ་ཤི་བར་འདུག་ལོ་ཟེར་མི་ཅིག་རྣམ་ཅོ་གིས་གོ་ཡི་ག། ཡང་ཅིན་མེན་ཏེ་མ་ཤི་བར་དེ་སྦེ་སྡོད་ནི་ཡོད་མི་ཅིག་འོང་ཡོདཔ་འདྲས་མནོ་བའི་གི་ཐེ་ཚོམ་ཟ་ཡི་ག་ཟེར་གསུངམ་མས། འདི་ལུ་ཐེ་ཚོམ་ཡང་མེད། རྣ་བས་ཐོས་ནི་ཡང་མེད། མིག་གིས་མཐོང་ནི་ཡང་མེད། ཏེ་ཐམས་ཅད་འཆི་བའི་རང་བཞིན་ཨིན་ཟེར། ད་ན་ཏེ་དེ་ལྟ་བུ་ཨིནམ་ལས་བརྟེན་ཏེ་གིས་ཡང་ཐམས་ཅད་འཆི་བ་མི་རྟག་པའི་རང་བཞིན་ལས་མ་འདས་པ་ཨིན་པར་ཤེས་དགོ་ཟེར། ད་ལྟོ་ང་བཅས་ར་གི་ཚེ་ཡི་འཕེན་པ་འདི་ཆུང་ངུ་ཅིག་ཡོད་དེ་གིས་འབད་ས་ཅི་རུང་ཚེ་ཡི་འཕེན་པ་རྫོགས་རྫོགས་ལུ་སྡོད་ལོང་མེད། དཔེར་ན་དཀར་མེ་བཟུམ་ཅིག་ལུ་ཆ་བཞག་པ་ཅིན་མར་ཁུ་དང་སྡོང་རས་དང་ཨ་ནི་ཚུ་ག་ར་མ་ཟད་དེ་གིས་འབད་ས་ཅི་རུང་རྐྱེན་རླུང་གཅིག་གིས་བསད་བཏང་ད་འོང་། རྐྱེན་རླུང་གིས་བསད་བཏངམ་འདྲཝ་ཅིག་འབད་ས་ཅིན་ཏེ་མར་ཁུ་མ་རྫོགས་རུང་ཡང་ཕན་པ་མེད། སྡོང་རས་མ་རྫོགས་རུང་ཡང་ཕན་པ་མེད། རྐྱེན་འདི་གིས་ཤི་འགྱོ་དོ་བཟུམ་སྦེ་ང་བཅས་ར་གི་ཚེ་ཡི་ཚེ་འདི་ལུ་ཡང་ཚེ་ཟད་ནས་འཆི་བ། ལས་ཟད་ནས་འཆི་བ། བསོད་ནམས་ཟད་ནས་འཆི་བ། འདི་བཟུམ་སྦེ་རྣམ་པ་སྣ་ཚོགས་ཅིག་ཡོདཔ་ཨིན། ཏེ་ལྷག་པར་དུ་ང་བཅས་ར་གི་འཆི་བའི་རྐྱེན་འདི་ཤིན་ཏུ་ནས་ཀྱང་མང་བ། འཚོ་བའི་རྐྱེན་འདི་ཉུང་བ། འཆི་བའི་རྐྱེན་སྤྱིར་གྱི་ད་ནད་རིགས་404ལུ་གདོན་རིགས་360ལུ་བགེགས་རིགས་10000ལུ་ཟེར་གྲངས་ཀ་བསམ་གྱིས་མི་ཁྱབ་པ་རྩི་ནི་འདུག། ཏེ་ཕར་རགས་པ་རགས་པ་གི་དབང་དུ་བཏང་པ་ཅིན་མེ་དང་དུག་དང་མཚོན་དང་གཡང་ས་དང་དེ་ལས་འདི་བཟུམ་ཡང་ལེ་ཤ་ཅིག་ཡོདཔ་ཨིན། དེ་ལས་མེ་གིས་ཚིག་སྟེ་ཤི་སོ་འདུག་ཟེར། བྱ་ནང་ལུ་མཆོངས་ཏེ་ཤི་སོ་འདུག་ཟེར། དེ་གྱི་རྐྱབ་སྟེ་གིས་ཤི་སོ་འདུག་ཟེར། དེ་གིས་བམ་རྐྱབ་སྟེ་ཤི་སོ་འདུག། ད་ལྟོ་ང་བཅས་ར་འཕྲལ་འཕྲལ་ལ་འདི་ག་རི་བོ་ཏོ་རི་དེ་གིས་ཤི་སོ་འདུག་ཟེར། འདི་ག་ཅི་ན་ཅིག་སྦེ་ཏེ་ན་ཚ་ཕོག་སྟེ་གིས་ཤི་སོ་འདུག་ཟེར། ཟས་མི་འཕྲོད་པ། ཏེ་ཤ་ཁྲག་ལ་སོགས་པའི་གི་ཟས་ལུ་བརྟེན་ཏེ་གིས་ཏེ་ཤ་སྐྲན་ཟེར་འདི་ན་ཚ་ལུ་གྱུར་ཏེ་ཤི་མི། ལ་ལུ་ཅིག་ཆང་འཐུང་སྟེ་གིས་ཆང་གིས་མཆིན་པ་རུལ་ཏེ་ཤི་མི་ཡང་ད་ང་བཅས་ར་མིག་གིས་མཐོང་ས་ལུ་ལེ་ཤ་ཅིག་ཡོད། ལ་ལུ་ཅིག་ཏམ་ཁུ་འཐུང་སྟེ་ཏམ་ཁུ་གིས་གློ་བ་ལུ་སྐྲན་ཆགས་ཏེ་གིས་ཤི་མི་ཡང་ལེ་ཤ་ཅིག་ཡོད། ལ་ལུ་ཅིག་དེ་ལས་ཏེ་སྨན་ཚུལ་བཞིན་དུ་མ་བསྟེན་པར་དེ་གིས་སྦེ་ཤི་མི་ཡང་བསམ་གྱིས་མི་ཁྱབ་པ་ཅིག་ཡོད། དེ་ཚུ་གང་ལ་བརྟེན་ས་ཅི་རུང་ཡང་ཐམས་ཅད་མི་རྟག་པའི་རང་བཞིན་ཨིན། དོན་དག་སྙིང་པོ་སྙིང་པོ་གཙོ་བོ་འདི་ར་ར་དེ་སྦེ་གཞན་དེ་སྦེ་ཤི་སོ་འདུག་ལོ། ད་དེ་སྦེ་ཨིན་པས་ལོ་ཟེར་ཕར་ཕྱི་ཁ་ལུ་ཏེ་ལྟད་མོ་ལྟ་བཞག་པ་ཙམ་ཅིག་གིས་མི་བཏུབ། གཞན་དེ་སྦེ་ཤི་འདུག་ཟེར་བའི་གི་ལོ་རྒྱུས་གོ་བའི་སྐབས་སུ་འདི་ལྟ་བུའི་འཆི་བ་འདི་རང་ལུ་ཡང་འོང་། རང་ཡང་འདི་ལྟ་བུ་གི་ཆོས་ཅན་ལས་མ་འདས་མནོ་སྟེ་མནོ་བསམ་ཅིག་འདི་བཏང་ཚུགས་དགོཔ་ཨིན། གཅིག་ལས་དུས་རྟག་བུ་ན་བུ་འཆི་བ་འདི་འོང་མནོ་བའི་གི་བསམ་པ་འདི་དུས་རྟག་པར་དུ་ཏེ་དགོཔ་ཨིན། ཏེ་དོ་གཅིག་བཟུམ་ཅིག་གིས་ད་སང་ཕོད་ཏེ་འདི་ལྟ་བུ་སྡོད་པའི་རང་དབང་ཡོད་མི་ཤེས། དེ་ལས་ཏེ་ཤི་ནི་འོང་མནོ། དོ་གཅིག་མ་ད་རིས་ཕྱི་དྲོ་ཉལ་བའི་སྐབས་སུ་ཡར་དྲོ་པ་ག་དེ་སྦེ་ལོང་ཚུགས་ག་མི་ཤེས། ད་ཉལ་བའི་སྐབས་སུ་ཡང་ཤི་འོང་མནོ། དེ་ལྟ་བུ་གི་འདུན་པ་དྲག་པོ་ཅིག་དགོཔ་ཨིན། དེ་ལྟ་བུ་འཆི་བའི་འདུན་པ་འདི་མེདཔ་འགྱོ་ཅི་འབད་ས་ཅིན་ང་བཅས་ར་གི་སེམས་འདི་ཏེ་ཚེ་འདི་ལུ་ཞེན་ཅིང་ཆགས་ཏེ་འགྱོ་སྟེ་ཚེ་འདི་ལུ་ཞེན་ཆགས་འགྱོ་མི་ཐམས་ཅད་ཨ་ནི་འཆི་བ་འདི་མ་དྲན་པའི་གི་སྐྱོན་ཁོ་ན་ལུ་ཐུགཔ་ཨིན། འཆི་བ་འདི་དྲནམ་འགྱོ་ཅི་འབད་ས་ཅིན་དེ་ལས་ཚེ་འདི་ལུ་ཞེན་ཅིང་ཆགས་པ་རྩ་ལས་ར་མི་འབྱུང་། དེ་འཆི་བ་མི་རྟག་པ་རྒྱུད་ལ་སྐྱེས་པའི་ཚེ་མཁར་སྒོམ་ཆུང་ལྟ་བུ་ཟེར་གསུངས་འདུག། མཁར་སྒོམ་ཆུང་ཟེར་མི་འདི་དེ་ལས་ཡར་སྒྲུབ་ཕུག་གི་ནང་ན་སྒོམ་རྐྱབ་སྟེ་བཞུགས་པའི་སྐབས་སུ་ཨ་ནི་སྒྲུབ་ཕུག་གི་གདོང་ཁ་ལས་ཡར་ཤིང་ཚེར་མའི་སྡོང་པོ་ཆུང་ཀུ་ཅིག་སྐྱེས་ཏེ་ཡོད་མས། དེ་ཕྱི་ཁར་བྱོན་པའི་སྐབས་སུ་ཏེ་ན་བཟའ་འདི་ཐོགས་དོ་ཡོད་མས། ཏེ་ན་བཟའ་ཐོགསཔ་ད་ད་ཤིང་འདི་བརྡབ་དགོ་པས་མནོ་ཐུགས་བཞེད་གནངམ་ད་ང་ཕྱི་ཁར་བཏོན་ཏེ་གིས་ཏེ་ནང་ན་ལུ་ལོག་ཚུགས་མི་ཚུགས་ཡང་མི་ཤེས། ད་འདི་སྦེ་འདི་བཞག་ག་མནོ། ད་རུང་ནང་ན་བྱོནམ་ད་ཡང་འདི་ཤིང་འདི་གིས་ཐོགས། འདི་ཤིང་བརྡབ་དགོ་པས་མནོ་ཐུགས་བཞེད་གནངམ་ད་དེ་ལས་ནང་ན་ལུ་ཏེ་ང་ཤི་སོང་པ་ཅིན་དེ་ལས་འདི་ཤིང་བརྡབ་འདི་གིས་ཕན་མི་ཐོགས། འདི་སྦེ་སྒྲུབ་པ་རྐྱབ་པ་དགའ་མནོ། ཏེ་ནང་ན་བླ་མ་གྲུབ་པ་ཐོབ་ཤེས་ས་ཅི་རུང་ཏེ་ཤིང་བརྡབ་མ་ཚུགས་པར་ཏེ་ཤིང་ཚེར་མའི་སྡོང་པོ་འདི་ཡང་བྱག་ཕུག་དང་འདྲ་འདྲ་སྦོམ་ཡར་སོང་བའི་ལོ་རྒྱུས་ཨིན་མས། ཏེ་དཔེ་འདི་དང་འདྲ་བ་སྦེ་འཆི་བ་འདི་སྙིང་ལུ་དྲན་ཏེ་གིས་ད་ང་བཅས་ར་འཇིག་རྟེན་ཕལ་པ་འབདཝ་ད་འཇིག་རྟེན་ཕལ་པ་མ་ཚད་ག་ར་འབད་ས་ཅི་རུང་སྔོན་གྱི་རྒྱལ་བ་གོང་མ་ཅོག་ར་འཐདཔ་གི་ཐེག་པའི་གི་ཉམས་ལེན་འདི་འབད་མི་ཚུགས། འཇིག་རྟེན་པའི་གི་ད་རང་དང་བསྟུན་པའི་གི་བཟའ་ནི་ཅིག་དགོ། གྱོན་ནི་ཅིག་དགོ། འདི་དང་བསྟུན་པའི་གི་ཏེ་དགེ་བ་སྒྲུབ་སྦྱིན་པ་བཏང་སྟེ་གཞན་ལུ་ཏེ་སྤྱོད་ནི་གི་ལོངས་སྤྱོད་ཅིག་དགོ། ཏེ་འདི་ཚུ་ག་ར་རང་བཞིན་གྱིས་ཁོ་ར་བསགས་པའི་རྒྱུ་འབྲས་དང་བསྟུན་ཏེ་གིས་ཡོད་པ་ཙམ་འདི་ལུ་ཆོག་ཤེས་པ་ཆོག་ཤེས་ཙམ་ཅིག་གི་སྒོ་ལས་འབད་དགོཔ་ཨིན། འདི་ལུ་ཆོག་ཤེས་མེད་པ་དེ་ལས་གནམ་མེད་ས་མེད་འདི་གུ་ལུ་ཞེན་ཅིང་ཆགས་ཏེ་གིས་འབད་མི་འདི་ཏེ་ཨ་ནི་སྐབས་སུ་ཏེ་འཆི་བ་འདི་དྲན་ཏེ་གིས་མནོ་བསམ་བཏང་དགོཔ་ཨིན། ད་ལྟོ་རང་ལུ་ཡོད་པས་མི་ཆོག། གཞན་ལས་མགུ་སྐོར་འཕྱོག་ནི། གཅིག་གུ་གཉིས་ཀྱིས་གཉིས་ཀྱིས་གསུམ་གྱིས། ད་འདི་ཤིཝ་ད་རང་གིས་དེ་ལས་ཏེ་འབག་འགྱོ་ནི་ཡོད་ག་མེད་ག། ཕན་ཐོགས་པ་ཅིག་ཨིན། ཕན་མ་ཐོགས་པ་ཅིན་ཏེ་འདི་གིས་རང་ལུ་གནོད་པ་ཨིན། ད་དེ་ལྟ་བུ་གི་འཆི་བ་འདི་འོང་པའི་སྐབས་སུ་འཆི་བདག་གི་གཤིན་རྗེ་འདི་ཨམ་གཙིགས་བསྡམས། དེ་ལས་ཞགས་པ་ནག་པོ་ཐོགས། ཏེ་རང་གི་སྐེ་ནས་བཏགས་ཏེ་ལུས་པོ་མར་གྱི་དཀྱིལ་ནས་སྤུ་བཏོན་པ་ལྟ་བུར་འགྱུར་བའི་སྐབས་སུ་ཏེ་ཨ་ནི་འཆི་བདག་གཤིན་རྗེ་འདི་ལུ་ད་མཛེས་པའི་གཟུགས་ད་གཟུགས་མཛེས་ཏོག་ཏོ་ཅིག་གིས་འཆི་བདག་གཤིན་རྗེ་འདི་ང་གིས་བཟློག་བཏང་ཚུགས་མནོ་བ་ཅིན་ཏེ་མཛེས་པའི་གཟུགས་ག་དེ་ཅིག་ར་ཏེ་གཟུགས་ཀྱི་ངོ་རིས་ལེགས་ས་ཅིག་རུང་འཆི་བདག་གཤིན་རྗེ་འདི་བསླུ་མི་ཚུགས་ཟེར། མགྱོགས་པའི་བང་གནམ་མེད་ས་མེད་མགྱོགས་དྲགས། རྟ་མགྱོགས་དྲགས། ག་རི་མགྱོགས་དྲགས། གནམ་གྲུ་མགྱོགས་དྲགས། འཆི་བདག་གཤིན་རྗེ་འོང་པ་ཅིན་ང་གིས་གནམ་གྲུ་ནང་འཛུལ་བྱོག་ཡར་འགྱོ་གེ་མནོ་བ་ཅིན་དེ་སྦེ་མགྱོགས་པའི་བང་གིས་ཡང་བྱོག་མི་ཐེག་ཟེར། དེ་ལས་བློ་གྲོས་ཀྱི་མཐུ་གནམ་མེད་ས་མེད་བློ་རིག་མཁས་དྲགས། བློ་རྐྱབ་ཐངས་མཁས་དྲགས། ཐབས་ཤེས་མཁས་དྲགས། འཆི་བདག་འོང་པ་ཅིན་ང་གིས་བསླུ་བཏང་ད་གེ་ཟེར་མནོ་བ་ཅིན་འདི་གིས་ཡང་བསླུ་མི་ཚུགས་ཟེར། དཔའ་བོའི་དཔུང་ཟེར་གནམ་མེད་ས་མེད་ཁེ་ཀུ་མཚོན་ཆ་དམག་གྲ་སྒྲིག་ཅན་ནུས་པ་དང་ལྡན་པ་སྦེ་འཆི་བདག་འོང་པ་ཅིན་ང་གིས་དམག་རྐྱབ་ཁེ་ཀུ་གི་སྒོ་ལས་ལོག་བཏང་ནི་ཨིན་མནོ་བ་ཅིན་འཆི་བདག་འདི་འདི་གིས་ཡང་ཏེ་དཔའ་བོའི་དཔུང་འདི་གིས་ཡང་དེ་ལས་བཟློག་མི་ཚུགས་ཟེར། དེ་ལས་སྔགས་མཁས་དྲགས་ནུས་པ་ཆེ་དྲགས། འཆི་བདག་འོང་པ་ཅིན་ང་གིས་སྔགས་རྐྱབ་པའི་འཕྲོ་ལས་ཏེ་འཆི་བདག་འདི་བཅོམ་བཏང་ད་གེ་མནོ་བ་ཅིན་འདི་ཡང་བཅོམ་མི་ཚུགས་ཟེར། ཏེ་ཨ་ནི་བཟུམ་སྦེ་དཔེར་ན་ལྕགས་ཀྱི་སྒྲོམ་སེ་གོལ་རྩ་ལས་ར་མེདཔ་ཅིག་གི་ནང་ན་ལུ་ཏེ་སེ་གོལ་མེད་པ་ཅིན་ནང་ན་ཐོན་ཡང་མི་ཐོན་སྟབས་ཅིག་ཨིན་མས། ལྕགས་ཀྱི་སྒྲོམ་ཅིག་གི་ནང་ན་ལུ་འཛུལ། དེའི་རྩ་བ་ལས་ཕར་ཏེ་སྤྲོ་བ་དང་སྤྲིན་གང་འབག་མི་ཏེ་སྟོང་ཕྲག་གཅིག་དེ་ཅིག་གིས་སྲུང་སྡོད་ས་ཅིག་རུང་ཡང་ཏེ་འཆི་བདག་གཤིན་རྗེ་འདི་རྩ་ལས་ར་འགོག་མི་ཐུབ་ཟེར། ད་ལྟོ་ང་བཅས་ར་འཇིག་རྟེན་གྱི་དམ་པའི་ཆོས་སྒྲུབ་ནི་བཟུམ་ལཱ་ཕྱམ་ཕྱམ་ག་ཅི་ར་འབད་ས་ཅིག་རུང་ད་ལྟོ་ང་མ་ཁོམ་པར་བྱིའུ་ཨ་ནི་སྦེ་ཡོད། ང་ལུ་སྡུག་བསྔལ་ཨ་ནི་སྦེ་ཡོད། དེ་གིས་སྟབས་ར་མ་བདེ་བས་ཟེར་ཏེ་ང་བཅས་ར་དེ་སྦེ་སླབ་ནི་ཡོད། འཆི་བདག་འདི་འོང་པའི་ཚེ་ལས་ཏེ་ང་བཅས་ར་མི་གནམ་མེད་ས་མེད་སྟབས་མ་བདེ་བ་ག་དེ་ཅིག་ཁག་ཆེ་ས་དེ་རུང་དེ་ཁར་ལུ་འཆི་བདག་འདི་གིས་གནོད་ཅིག་བཀལ། དཔེར་ན་རང་གི་ཁྱིམ་བཟུམ་ཅིག་མེ་འཚིག་སྡོད་སྡོདཔ་ལུ་རང་གི་མི་ཅིག་ནདཔ་བཏོན། མི་དེ་ནདཔ་བཏོན་ཏེ་གིས་བཅོས་ཁ་རྐྱབ་སྡོད་སྡོདཔ་ལུ་ད་རུང་མི་ཅིག་ཤི། གཞན་འབད་བ་ཅིན་བདེ་སྡུག་ཨ་ཙི་ཡང་བལྟ་ནི་མེདཔ་ཟེར་ཐམ་ཚོད་སོང་འདུག། ཏེ་འཆི་བདག་འདི་ལུ་རྩ་ལས་ར་ཐམ་ཚོད་སོང་མེད་པར་ཏེ་དབུགས་ཀ་མི་ར་འདི་གུ་བྱུང་སྟེ་ད་ལྟོ་ང་བཅས་ར་འཇིག་རྟེན་པ་ཏེ་མྱོང་མི་ལེ་ཤ་འོང་། ཏེ་མིག་གིས་མཐོང་ས་ལུ་ཡང་ལེ་ཤ་ཡོད། ཏེ་མྱོང་ས་ཅིག་རུང་ཏེ་མྱོང་མི་མི་ཤེས་པར་ད་རུང་ར་བདེ་ཏོག་ཏོ་སྐྱིད་ཏོང་ཏོ་རྟག་འཛིན་གྱི་བློ་འདི་རང་འཆར་སྡོདཔ་ཨིན། ཏེ་ཨ་ནི་ཚུ་ག་ར་ཏེ་རང་གི་གསོལ་འདེབས་འདི་ཚུ་རྒྱལ་བ་གོང་མ་ཚུ་གིས་ང་བཅས་ལུ་གསོལ་འདེབས་མཛད་པ་མ་གཏོགས་དོན་ངོ་མ་མྱོང་མི་ཉམས་མྱོང་ཅན་འདི་ང་བཅས་ར་འཇིག་རྟེན་པ་ཨིན། མི་རྟག་པ་གི་སྡུག་བསྔལ་མྱོང་སྡོད་མི་འདི། ཏེ་ཨ་ནི་འབདཝ་ད་འཆི་བ་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཁོ་གཞན་དང་མ་འདྲ་བའི་གི་ནུས་པ་ཅན་ཅིག་ཨིན་པས་ཟེར། ད་འདི་འབད་ནི་འདི་གིས་ད་ལྟོ་ང་བཅས་ར་འཇིག་རྟེན་ཁམས་ནང་ལུ་ཚན་རིག་མཁས་པ་གནམ་མེད་ས་མེད་ཀྱི་གནམ་ལུ་འཕུར་ཚུགས་མི་ས་ལུ་འཛུལ་ཚུགས་མི་དཔག་ཚད་ལེ་ཤ་གི་བར་དུ་མིག་གིས་མཐོང་ཚུགས་མི་འཕྲུལ་ཆས་ག་དེ་སྦེ་ར་མཁས་ས་ཅིག་རུང་ཏེ་ཤི་མ་དགོཔ་ཅིག་ཏེ་བཟོ་ཚུགས་མི་འདི་རྩ་ལས་ར་ཏེ་ཐོན་ཏེ་མེད། ཤི་མ་ཚུགསཔ་དང་འཆི་བ་ལུ་ཕར་རྒོལ་ཚུགས་མི་འཆི་བ་ལུ་བཟློག་ཚུགས་མི་འདི་རྩ་ལས་ར་མེདཔ་ཨིན། འདི་འབད་ནི་འདི་གིས་ཡང་དེ་ལས་འཆི་བ་འདི་ལུ་ཏེ་ང་བཅས་ར་ག་ར་གིས་འདྲོག་དགོ་ཟེར་སླབ་ནི་ཨིན། ད་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་དམ་པའི་ཆོས་ཀྱི་སྐོར་ལས་འབད་བ་ཅིན་འཆི་བ་འདི་ལུ་བཟློག་ཚུགསཔ་དང་རྒོལ་ཚུགསཔ་རྒོལ་མ་ཚུགས་ས་ཅིག་རུང་བློ་བདེ་ཏོག་ཏོ་བཟོ་ནི་གི་ཐབས་ཤེས་འདི་དམ་པའི་ཆོས་ལུ་བརྟེན་དགོ་ཟེར། དམ་པའི་ཆོས་ལུ་བརྟེན་ཏེ་གིས་དཔེར་ན་འཇའ་ལུས་འཕོ་བ་ཆེན་པོའི་སྐུ་བརྙེས་པ་གུ་རུ་རིན་པོ་ཆེ་དང་དེ་ལས་པཎ་ཆེན་བི་མ་མི་ཏྲ་ལྟ་བུ། འཇའ་ལུས་འཕོ་བ་ཆེན་པོའི་སྐུ་ཟེར་བསྐལ་པ་མ་སྟོངས་ཀྱི་བར་དུ་འཇའ་ལུས་མི་ཤིགས་དྭངས་མའི་སྐུ། ད་འདི་ལུ་ཤི་ནི་རྩ་ལས་ར་མིན་འདུག། འདི་དམ་པའི་ཆོས་ལུ་བརྟེན་ཏེ་གིས་གྲུབ་ཚུགསཔ་ཨིན་པས། དེ་ལས་འདི་མེན་པར་ཡང་དེ་ལས་མཁའ་སྤྱོད་ཆེན་པོ་དཔེར་ན་བཻ་རོ་ཙ་ན་རྔོག་ཆོས་སྐུ་རྡོ་རྗེ་རས་ཆུང་རྡོ་རྗེ་གྲགས་པ་ཨ་ནི་ཚུ་བཟུམ། རྔོག་ཆོས་སྐུ་རྡོ་རྗེ་གིས་ག་དེ་སྦེ་མཛད་ནུག་ཟེར་བ་ཅིན་རྔོག་ཆོས་སྐུ་རྡོ་རྗེ་མི་ཡར་ཞིང་གི་ནང་ན་ལུ་ཞིང་གི་ལཱ་འབད་སྡོད་ས་ལུ་མི་ག་ར་གིས་མཐོང་ས་ལུ་བྱོན་ཏེ་གིས་ཁྱེད་ཆ་ཁྱབ་མི་འགྱོ་ག་མི་འགྱོ་ག་ང་འགྱོ་དོ་སྨ་རེ་ཟེར་ག་ར་གིས་མཐོང་ས་ལུ་འཕུར་བྱོན་སོ་ནུག། ཏེ་ཨ་ནཱ་ལས་མར་ལོག་ནི་མིན་འདུག། ཏེ་ཨ་ནི་སྐུ་ལུས་མ་སྤངས་པར་བྱོན་སོངམ་ཨིན་པས། རས་ཆུང་རྡོ་རྗེ་གྲགས་པ་གིས་ཡང་སྐུ་ལུས་མ་སྤངས་པར་དཔའ་བོ་མཁའ་འགྲོ་གི་ཚོགས་ཀྱིས་བསྐོར་ཏེ་གིས་དེ་ལས་ཏེ་ཡར་ནམ་མཁའི་མཐོངས་སུ་འཕུར་ཏེ་གིས་བྱོན་སོ་ནུག། ང་བཅས་ནཱ་འབྲུག་ལུང་པ་ལུ་ཆ་བཞག་པ་ཅིན་ཡར་ཝང་ཆུ་མདོ་ལས་ཏེ་ཕ་ཇོ་འབྲུག་སྒོམ་ཞིག་པོའི་ཁ་འགྲོ་ཡར་རྟ་མགོ་གི་གནས་ཙན་དན་ཤིང་གི་རྩ་བ་ལས་ཕྱག་ལུ་ཌ་མ་རུ་སྤྲུལ་ཏེ་གིས་འཕུར་ཏེ་གིས་བྱོན་སོ་ནུག། དེ་ར་མ་ཚད་ཏེ་ད་ལྟོ་ཕར་སྤུ་ན་ཁ་འཆི་མེད་ལྷ་ཁང་ལུ་ཡོད་མི་བླ་མ་འབྲུག་པ་ཀུན་ལེགས་ཀྱི་སྐབས་སུ་ཨ་བོ་འོ་ལ་རྒྱལ་པོ་ཟེར་མི་འདི་བླ་མའི་གི་སྐྱབས་འགྲོ་འདི་སྦྱང་། སྐྱབས་འགྲོ་གི་སྦྱང་སྟེ་གིས་དེ་ལས་ནམ་ཅིག་གི་ཚེ་ཕར་ལྟ་བར་འགྱོཝ་ད་ཕར་མལ་ཆ་ནང་ལུ་ཁོ་གི་གཟུགས་འདི་མ་ལུས་པས། གཟུགས་འདི་མ་ལུས་པར་དེ་ལས་ཏེ་ཁོ་ནམ་མཁའ་ལས་ཡར་སྦེ་དེ་ལས་ཨ་དཀར་པོ་ཅིག་གི་འོད་དང་བཅས་པ་སྦེ་ཏེ་ནམ་མཁའ་ལས་ཕར་སྦེ་ཏེ་ཡལ་ཡར་སོ་ནུག། ཏེ་ཨ་ནི་ཚུ་ལུས་སེམས་ཡ་བྲལ་མ་དགོས་པར་དེ་ལས་ཏེ་འཇའ་ལུས་འཕོ་བ་ཆེན་པོ་དང་མཁའ་སྤྱོད་ཆེན་པོ་དང་མཁའ་སྤྱོད་འབྲིང་དང་མཁའ་སྤྱོད་ཆུང་ངུ་ཟེར་དེ་སྦེ་འགྱོ་ནི་ཡོདཔ་ཨིན། འདི་མ་ཡིན་པར་ཏེ་ང་བཅས་ར་གི་ལུས་འདི་སྤང་སྟེ་དགོ་ས་ཅིག་རུང་ཡང་ཕྱི་ལྟར་དུ་ལུས་སྤང་བའི་ཚུལ་བསྟན་པ་ཙམ་ཅིག་མ་གཏོགས་ནང་ན་ལུ་སྐྱེ་འཆི་མེད་པའི་དོན་རྟོགས་ཚར་ཞིནམ་ལས་ཤི་བ་དང་མ་ཤི་བའི་རྣམ་གཞག་རྩ་ལས་མེད། དཔེར་ན་རྗེ་བཙུན་མི་ལ་རས་པ་སྐུ་མྱ་ངན་ལས་འདས་དགོངས་པ་རྫོགས། དགོངས་པ་རྫོགས་ཚར་བའི་ཤུལ་ལུ་རས་ཆུང་རྡོ་རྗེ་གྲགས་པ་དེ་ཤུལ་ཤུལ་བྱོན། ཆུང་རྡོ་རྗེ་གྲགས་པ་གིས་དེ་ལས་ཏེ་གདུང་དབྱངས་ཕུལ་འབད་བའི་སྐབས་སུ་ཡང་དེ་ནང་ལས་གསུང་བྱོན། ད་རུང་ཡང་དེ་ལས་ཏེ་མགུར་གསུངས། དེ་ནང་ལུ་མེ་རང་འབར་དུ་གྱུར། མེ་ལྕེ་གི་འདབ་སྦུག་ལས་ཡང་ཞབས་ཡ་གཅིག་ཡར་ཏེ་པུས་མོ་ལྷོངས། དེ་ལས་ཕྱག་ཡ་གཅིག་གིས་འགྲམ་པ་བསྐྱོར། དེ་གིས་དེ་ལས་ཏེ་ད་རུང་ཡང་མགུར་གསུངས། ཕར་ཐིམ། དེ་ལས་སྐུ་གཟུགས་མེ་མཆོད་ཕུལ། མཆོད་ཕུལ་དེ་གིས་དེ་ལས་སྤུར་འདི་ཚུ་ག་ར་དེ་ལས་ཏེ་མཁའ་འགྲོ་གིས་གདན་འདྲེན་ཞུ། སྤུར་ཚེ་ཙམ་ཡང་མ་ལུས་པར་དྭངས་འཕྲོས་འཕྲོས་སོང་ཚརཝ་ད་ད་རུང་ཡང་བར་སྣང་ཁམས་ལས་མར་ཏེ་ཤེལ་གྱི་མཆོད་རྟེན་སངས་རྒྱས་02ཀྱིས་བསྐོར་བ། ཨ་ནི་ཤེལ་གྱི་མཆོད་རྟེན་གྱི་ནང་ན་ལས་ཡང་ད་རུང་རྗེ་བཙུན་རིན་པོ་ཆེ་གི་གསུང་བྱོན། ད་རུང་ཡར་ལས་མར་ཡང་མགུར་གསུངས། ཤེལ་གྱི་མཆོད་རྟེན་གྱི་རྣམ་པ་སྦེ་དེ་ལས་ཏེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལུ་དེ་སྦེ་བྱོན་སོ་ནུག། ད་འདི་བཟུམ་སྦེ་འབད་མ་ཚུགས་ཏེ་གི་འབད་ས་ཅིག་རུང་ང་བཅས་ར་གིས་ཏེ་མདོ་ལམ་གྱི་ཆོས་ཐམས་ཅད་བདེན་མེད་སྒྱུ་མ་ལྟ་བུར་རྟོགས་ཏེ་གིན། ཏེ་རང་གི་ལུས་འདི་ཁྱིམ་རྙིངམ་བཟུམ་ཅིག། སྐྱེ་བ་ཕྱི་མ་འདི་ཁྱིམ་གསར་པའི་ནང་འཛུལ་དོ་བཟུམ་ཅིག། རང་ང་བཅས་ལུས་འདི་མེ་ཏོག་གི་ལྡུམ་ར་སྐྱེད་མོས་ཚལ་རྙིང་པ་བཟུམ་ཅིག། དེ་ལས་སྐྱེ་བ་ཕྱི་མ་གི་ལུས་གསར་པ་འདི་དེ་ལས་ཏེ་ལྡུམ་ར་གསར་པ་བཟུམ་ཅིག། རྙིང་པ་འདི་ནང་ལས་ཕར་གསར་པའི་ནང་ན་ལུ་སྤོ་འགྱོ་དོ་བཟུམ་སྦེ་སེམས་དགའ་སྤྲོ་དང་བཅས་པ་སྦེ་ཏེ་དེ་སྦེ་འགྱོ་ནི་ཡོདཔ་ཨིན་ཟེར་སླབ་ནི་ཨིན། རྗེ་བཙུན་མི་ལ་རས་པ་གིས་གསུངས་ནུག། ང་འཆི་བའི་འཇིགས་ནས་རི་ལ་ཕྱིན། ནམ་འཆི་ཆ་མེད་སྒོམ་སྒོམ་ནས། འཆི་མེད་གཉུག་མའི་བཙན་ས་ཟིན། ད་འཆི་བའི་འཇིགས་པ་བོར་ཏེ་ཐལ་ཟེར། ཨ་ནི་ནམ་འཆི་ཆ་མེད་དེ་སྒོམ་སྒོམ་དེ་གིས་འཆི་མེད་གཉུག་མའི་བཙན་ས་ཟིན་ཏེ་དེ་འཆི་བའི་འཇིགས་པ་དེ་བོར་དགོཔ་ཅིག་ང་བཅས་ར་གིས་བཟོ་ཚུགས་དགོཔ་ཨིན། དེ་ཧེ་མ་འཆི་བ་ལུ་མ་འདྲོག་བཟོ་བཏབ་སྡོད། འཆི་བ་དེ་རྩ་ལས་ར་མ་དྲན། དེ་འཆི་བ་དེ་དོ་རུང་ནཱ་རྩ་བ་བབས་པའི་ཚེ་དེ་ལས་དེ་སེམས་ཤི་འདྲོག། ད་ལྟོ་ང་བཅས་ར་མི་གཅིག་ཀེན་སར་ཕོག་ཅི་ནུག་ཟེརཝ་ད་དེ་ལས་ནང་འདོག་སེམས་སྐྱོ་སྦེ་ཏེ་འདི་སེམས་སྐྱོ་སྡོད་ནི་གི་ཏེ་དུས་ཚོད་རྩ་ལས་ར་མེན་ཟེར་སླབ་ནི་ཨིན། ཏེ་ཧེ་མ་འགོ་དང་འགོ་ལས་ར་ཁོ་འཆི་བ་འདི་འོང་པ་ཅིན་ཕན་པའི་གི་ཐབས་ཅིག་འབད་དགོ་ཟེར། འཆི་བ་འདི་འོང་ནི་ཨིན་པ་འདི་ཤེས་ཏེ་གི་ན་ཚ་འདི་བཟུམ་ཅིག་ཕོག་ཚར་བ་ཅིན་ག་ཅི་འབད་དགོཔ་སྨོ་ཟེར་བ་ཅིན་ཡ། སྤྱིར་གྱིས་ང་འཆི་བ་ལས་མ་འདས། ལྷག་པར་དུ་ང་མགྱོགས་པ་ར་ཤི་ནི་ཨིན་པས། མནོ་བའི་འཕྲོ་ལས་དེ་ལས་འཆི་བ་ལུ་ཕན་པའི་གི་ཏེ་ཕྱི་མའི་གི་དོན་དག་སྒྲུབ་དགོ། ད་ལྟོ་རོགས་འཇིག་རྟེན་གཞན་གྱི་གཞན་ཁ་ལུ་ཏེ་ཁམས་པ་ལ་ལུ་ཅིག་གིས་ད་ན་ཚ་འདི་བཟུམ་ཅིག་ཕོག་སྟེ་གི་ད་ཁྱོད་ཤི་ནི་ཨིན་པས་མི་དྲག་པས་ཟེརཝ་ཅིག་དེ་མ་ཐག་ཏུ་ཏེ་ཞི་ཁྲོ་གི་ཆོ་ག་འགོ་བཙུགས་ཏེ་ཏེ་མ་ཤི་གི་བར་དུ་ལུ་དེ་ལས་ཏེ་ཞི་ཁྲོ་གི་ཆོ་ག་དང་དགེ་བ་སྒྲུབ། ཨ་ནི་འབད་ས་ཅིག་རུང་ཡང་ཏེ་རང་ཤིཝ་ད་གི་ཏེ་རྒྱགས་སྐལ་འབག་ནི་དུམ་གྲ་ཅིག་ཏེ་ཨ་ནཱ་ཁ་ལས་བཟོ་ཚུགསཔ་ཨིན། འདི་མེན་པར་ན་ད་རིས་ནངས་པར་ཤི་ནི་གུ་ཐོན་ས་ས་ཅིག་རུང་ཡང་ད་དྲག་ནི་གི་རེ་བ་འདི་ར་བསྐྱེད། དྲག་ནི་གི་རེ་བ་འདི་ར་བསྐྱེད་སྡོད་པ་ཅིན་ཏེ་འདི་ཡང་ནོར་འཁྲུལ་ཨིན་ཟེར་སླབ་ནི་ཨིན། ད་ག་ར་གིས་སྦེ་འཆི་བ་འདི་གི་སྐོར་ལས་ཧ་གོ་དགོ་འོང་། འཆི་བ་ང་བཅས་ར་གིས་རབ་བྱུང་པ་ཅིན་འཆི་བ་ལུ་སྤྲོ་བ་བསྐྱེདཔ་ཅིག་བཟོ་ཚུགས་དགོཔ་ཨིན། ཧེ་མ་ལས་བོད་ལུ་བླ་མ་ཅིག་ཡོདཔ་ཨིན་ཟེར་མས། བླ་མ་འདི་སྙུང་སྟེ་དེ་ལས་ཏེ་མར་གཟིམས་ཏེ་བཞུགས། དེ་ལས་དྲུང་འཚོ་ཅིག་གིས་འོང་མས། དྲུང་འཚོ་འདི་གིས་རྩ་བལྟ་འབད་ཞིནམ་ད་ཡ་བླ་མ་ཁྱོད་ད་འབདན་ཐུགས་གཟབ་གཟབ་མཛད་དགོ་པས་སྨ་རེ། ཁྱོད་ཀྱི་བླ་རྩ་འདི་མིན་འདུག། ད་ཁྱོད་གཤགས་ནི་ཨིན་མས་ཟེརཝ་ད་བླམ་གཟིམ་བཞུགས་བཞུགསཔ་འདི་མར་ལས་ཡར་ཀོག་གིར་ཡར་བཞེངས་པའི་འཕྲོ་ལས་ཨ་ཙི་ད་རིས་ཁྱོད་ཀྱིས་བཤད་མི་གི་གཏམ་འདི་བས་ཧེམ་ཅིག་མ་གོ། ང་ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནི་འཆི་བ་ཟེར་མི་ཁོ་ནམ་འོང་ག་མནོ་སྒུག་སྡོད་སྡོདཔ་ཨིན། ད་རིས་ཁོ་འོང་པ་ཅིན་འདི་འདི་བས་ལྷགཔ་མིན་འདུག་ཟེར། དེ་ལས་ཞབས་རྡོ་རྗེ་སྐྱིལ་ཀྲུང་བཅའ། ད་མཉམ་བཞག་བསྐྱེད་ཕཊ་ཟེརཝ་ཅིག་སྤྱི་གཙུག་ལས་འོད་ཟེར་དཀར་པོ་ཅིག་འཚུབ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 ་ཡར་ནམ་མཁའ་ལས་ཡར་ཏེ་འཕགས་ཏེ་འགྱོ་སྟེ་གི་དེ་ལས་མ་ནི་རུ་དགོངས་པ་རྫོགས་སོ་ཡི་ཟེར། ད་ཨ་ནི་ཧེ་མ་ལས་ཏེ་རུ་གྲ་སྒྲིག་རྐྱབ་ཤུན་ཆོག་ཆོག་སྦེ་བཞུགས་བཞུགསཔ་འདི་དེ་ལས་ཏེ་འཆི་བ་འདི་འོངམ་ད་ཏེ་སྤྲོ་བ་དང་བཅས་པ་སྦེ་བྱོནམ་ཨིན་པས། འདི་མེན་ས་ཅིག་རུང་ང་བཅས་ར་གིས་ཏེ་འབྲིང་གིས་དེ་ལས་ཏེ་འཆི་བ་ལུ་འཚེར་སྣང་མེདཔ་ཅིག་བཟོ་དགོ་ཟེར། ད་འཆི་བ་འོང་དོ་ཟེརཝ་ད་ཡ་འཆི་བ་འོང་ས་ཅིག་རུང་ཡང་ཏེ་ང་ར་ལུ་བརྟེན་པའི་གི་ཏེ་གདེང་ཧ་ལམ་ཅིག་ཡོད། ད་ལྟོ་ཚུན་ཚོད་ང་གིས་ཏེ་ཆོས་སྒྲུབ་ཏེ་དགེ་བ་སྒྲུབ་འབད་མི་འདི་ཨ་ནི་ཁར་དགོ་ནི་འབད་དོ་པ། འོང་རུང་ཡང་ཁྱད་མེད་མནོ་སྟེ་སྣང་དག་མེདཔ་ཅིག་དགོ་ཟེར། ཏེ་ཐ་མ་ལུ་ཡང་དེ་ལས་ཏེ་འགྱོད་པ་རྩ་ལས་ར་མེདཔ་ཅིག་དགོ། ང་བཅས་ར་འཇིག་རྟེན་གྱི་རྩ་ལས་དགེ་བ་སྒྲུབ་ཆོས་ལུ་འདི་མ་འབད་སྡིག་པ་ཁོ་ན་བསགས་སྡོད་མི་འདི་འཆི་བ་འདི་འོང་པའི་ཚེ་ལས་ད་འབདན་འཆི་བ་འོང་དོ། ད་འབདན་ང་གིས་མི་ཚེ་འདི་ལུ་དེ་ལས་ག་ནི་ཡང་མ་འབད། ད་ག་དེ་འབད་ནི་ཨིན་ན་ཟེར་དེ་ལས་ཏེ་ལྕགས་དུག་ཐབ་ཏེ་བྱང་ཁོག་རྫོགས་ཀྱི་གདུང་། རྗེ་བཙུན་མི་ལ་གིས་གསུངས་འདུག། མི་སྡིག་ཅན་འཆི་བ་འོང་ཙ་ན། ལས་རྒྱུ་འབྲས་སྟོན་པའི་སློབ་དཔོན་ཨིན་ཟེར། ཏེ་མི་སྡིག་ཅན་ལུ་འཆི་བ་འོང་པ་ཅིན་ལས་རྒྱུ་འབྲས་སྟོན་པའི་གི་ཏེ་སློབ་དཔོན་ཨིན། ག་ཅི་སྨོ་ཟེར་བ་ཅིན་ཁོ་གནམ་མེད་ས་མེད་ལྕགས་དུག་ཐབ་སྟོན་འབད་ནི་འདི་གིས། ཏེ་འདི་བཟུམ་སྦེ་མེན་པར་ད་འཆི་བ་འོང་ནི་ཨིན་མས་ཟེརཝ་ད་ད་འོང་རུང་ཡང་ཁྱད་མིན་འདུག། ང་ར་དང་བསྟུན་བསྟུན་པའི་གི་འབད་ཚུགས་ཚུགསཔ་ཅིག་ནི་འབད་ཡི། དགེ་བ་སྒྲུབ་ཚུགས་ཚུགསཔ་ཅིག་ནི་སྒྲུབ་ཅི། སྡིག་པ་སྤང་ཚུགས་ཚུགསཔ་ཅིག་ནི་སྤང་ཅི། ད་འགྱོད་པ་མེད་དེ་ཅིག་ར་ཨིན་མནོཝ་ཅིག་ཨ་ནི་ཤེསཔ་ཅིག་དགོཔ་ཨིན། ཨ་ནི་མེདཔ་འགྱོ་ཅི་འབད་ས་ཅིན་ཕན་མི་ཐོགས། ད་འདི་འབདཝ་ད་དལ་འབྱོར་རྙེད་པར་དཀའ་བ་འདི་གིས་མི་ལུས་རིན་པོ་ཆེ་འདི་ཐོབ་ཁག་དྲགས་ཅིག་ཨིན་པ་འདི་ད་ལྟོ་ཐོབ་ཚར་འདུག། ཐོབ་ཚརཝ་ད་ཨ་ནི་འཆི་བ་མི་རྟག་པ་ཟེར་མི་འདི་གིས་ད་ཁོ་ཨོ་ཏོག་ཏོ་སྦེ་བཞག་མ་བཏུབ་པས། དེ་བཞག་མ་བཏུབ་ད་ཨ་ནི་འཆི་བ་མི་རྟག་པ་འདི་མ་འོངམ་ལས་ང་བཅས་ར་གིས་འདི་ད་གྲ་སྒྲིག་ཚུདཔ་ཅིག་འབད་དགོ་ཟེར། ཨ་ནི་འཆི་བ་འདི་རྒྱུད་ལུ་སྐྱེཝ་འགྱོ་ཅི་འབད་ས་ཅིན་འཆི་བ་འདི་གིས་ཏེ་དང་པོ་ལས་ཏེ་བར་དུ་བརྩོན་འགྲུས་བརྩམ་ནི། དེ་ལས་ཐ་མ་མྱ་ངན་ལས་འདས་པའི་གྲོགས་དེ་ག་ར་བསྐུལ་མ་འདི་ཏེ་འཆི་བ་མི་རྟག་པ་འདི་གིས་འབད་འོང་ཟེར། ཏེ་ད་ལྟོ་འཆི་བ་མི་རྟག་པ་གི་ཁྲིད་མདོར་བསྡུས་ཙམ་ཅིག་བཤད་ཚར་བ་ཨིན། ཨོཾ་བཛྲ་སཏྭ་ས་མ་ཡ་མ་ནོ་པཱ་ལ་ཡ། བཛྲ་སཏྭ་ཛ་ནོ་པཱ་ལི་ཏ་ཏི་ཏོ་མེ་མོ་ག་ཏོ་སོ།